དྲི་བ་དགུ་པ་འདི་ལྡོག་ཕྱོགས་འགོ་ཁྲིདཔ་ལས་ཀྱི་ཧོངས་ལས་སྦེ་བློན་ཆེན་ལུ་དྲི་བ་ཅིག་ཏེ་དྲི་བ་འདི་བཀོད་ད་ལགས། ཏེ་ག་འདུག། ལགས་བཀའ་དྲིན་ཆེ་ལགས་མི་རྗེ་ཚོགས་དཔོན། ངེའི་དྲི་བ་འདི་མི་རྗེ་བློན་ཆེན་ལུ་ང་བཅས་ར་དཔལ་འབྱོར་གྱི་གནས་སྟངས་ཀྱི་ཏེ་དྲི་བ་ཅིག་ཨིན་ཟེར་ཞུ་ནི་ལགས། ད་འདི་མ་པ་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་ཡོད་ག་ཏེ་ག་ར་ག་བ་ལྷག་སྟེ་གིས་སྦེ་ཏེ་གཞུང་གིས་ལེགས་ཤོམ་སྦེ་ར་མཁྱེན། ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་གིས་ཏེ་ག་ར་གིས་ར་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ད་བཅུད་བསྡུས་ཏེ་ཞུ་བ་ཅིན་ད་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ད་ལྟོ་སུབ་ཅིག་ནང་ལུ་ཏེ་ལྷོད་ནུག་ཟེར་ཞུ་ནི་ལགས། ཏེ་ག་ཅི་ལས་ཏེ་ག་དེ་སྦེ་དབྱེ་བ་དཔྱད་དེ་བལྟ་སྟེ་འབད་རུང་ར་ལགས། ད་ང་བཅས་ར་དཔལ་འབྱོར་གྱི་འཕར་ཚད་ཀྱི་ཐད་ཁར་འབད་བ་ཅིན་ཏེ་ང་བཅས་ར་ནང་འཁོད་ཐོན་ཁུངས་ཡོངས་འབོར་གྱི་ཐད་ཁར་ཡོདཔ་ད་ལུ་ཏེ་2019དང་21གི་བར་ན་འབདཝ་ད་ལུ་ཏེ་ཐེར་འབུམ་བདུན་དེ་ཅིག་གི་ཏེ་ལོ་གཅིག་གི་ནང་འཁོད་ལུ་འབབ་ཡར་སོ་ནུག་ཟེར་ཞུ་ནི་ལགས། ཏེ་འཕར་ཚད་ཀྱི་འབད་བ་ཅིན་ཡོདཔ་ཅིག་བརྒྱ་ཆ་15.8དེ་ཅིག་གིས་19དང་19ལས་ཏེ་20གི་བར་ན་ལུ་ཏེ་འབབ་ཡར་སོ་ནུག་ཟེར་ཞུ་ནི་ལགས། དེ་ལས་ང་བཅས་ར་མི་རེ་རེ་གི་འོང་འབབ་འབད་བ་ཅིན་ད་གནམ་ལོ་2017གྱི་ཏེ་ཚད་གཞི་ལས་ཡང་ཏེ་རྒྱབ་ཁར་ཡར་སོ་ནུག་ཞུ་ནི་ལགས། ང་བཅས་ཀྱི་མི་རེ་རེ་གི་འོང་འབབ་འདི་གནམ་ལོ་2017ལུ་ཌོ་ལར་303232ཨིན་པས་ལགས། ཏེ་2020ལུ་ཌོ་ལར་3129འབདཝ་ད་ལུ་ཡོདཔ་ཅིག་2019ལས་ཏེ་ཌོ་ལར་288དེ་ཅིག་གིས་ཏེ་ང་བཅས་རྒྱབ་ཁར་ཡར་སོ་ནུག་ཟེར་ཞུ་ནི་ལགས། ད་ལཱ་གཡོག་གི་ཐད་ཁར་འབད་བ་ཅིན་ན་གཞོན་ལཱ་གཡོག་མ་ཐོབ་པའི་གི་ཚད་གཞི་འདི་ཏེ་ད་ལྟོ་རྒྱལ་རབས་ནང་ར་དེ་བཟུམ་སྦེ་མ་ཐོན། བརྒྱ་ཆ་22དང་ཏེ་ཀླད་ཀོར་ཚག་ཀླད་ཀོར་6དེ་ཅིག་མས་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱི་ཏེ་བུ་ལོན་གྱི་ཚད་གཞི་འདི་ཏེ་གནམ་མེད་ས་མེད་ཀྱི་ཏེ་ཡར་སེང་ཡར་སོང་ཞུ་ནི་ལགས། ད་བུ་ལོན་གྱི་ཐད་ཁར་ཡོདཔ་ད་ལུ་ཐད་ཀར་དུ་ང་གིས་གློག་མེ་མེན་པའི་གི་བུ་ལོན་འདི་གནམ་ལོ་ཏེ་ང་བཅས་ཀྱི་རྩིས་ལོ་ལགས། རྩིས་ལོ་2018་19ལུ་ཐེར་འབུམ་42ཐོན་ནུག་ལགས། ད་ད་རིས་བཟུམ་ཅིག་འབད་བ་ཅིན་ཡོདཔ་ཅིག་ཁ་ཙ་ཁ་ཉིནམ་ད་ང་བཅས་ར་ADBནང་ལས་ཡང་ད་རུང་ཏེ་ཌོ་ལར་ས་ཡ་24དེ་ཅིག་ལེནམ་ད་ལུ་ཡོདཔ་ཅིག་ད་ང་གིས་ཏན་ཏན་སྦེ་ཞུ་ནི་མེད། ད་ད་ལྟོ་ང་གིས་རྩིས་ཕར་བལྟཝ་ད་ལུ་ཏེ་ས་ཡ་82དེ་ཅིག་གུ་ལྷོད་ཅི་ཞུ་ནི་ལགས། ཨ་ནི་འབདཝ་ད་ལུ་ལོ་གསུམ་དང་ད་ཡོདཔ་ཅིག་ལོ་ཕྱེད་དང་བཞི་གི་ནང་འཁོད་ལུ་གློག་མེ་མེན་པའི་གི་བུ་ལོན་འདི་བརྒྱ་ཆ་ལས་བརྒྱ་ཆ་ཡར་སེང་ཡར་སོང་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ག་ར་ད་ཚ་གྱང་ལང་དགོ་པའི་གི་གནད་དོན་ཅིག་ཨིན་པས་ཞུ་ནི་ལགས། ད་དཔལ་འབྱོར་འདི་ནང་ལུ་ཉམས་འགྱོ་མི་འདི་མ་པ་ག་ར་གིས་འཛམ་བུ་གླིང་ནང་ཏེ་ཀོ་བིཌ་ལས་ནད་ཡམས་ལས་བརྟེན་ཏེ་གིས་འབབ་འགྱོ་སྟེ་ཡོད། ཏེ་འདི་གཞུང་གིས་ཏེ་འཐུས་ཤོར་ཤོར་ཅིག་ཡང་མེན་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ཁག་ག་ར་ཀོ་བིཌ་ལུ་བཀལ་ཏེ་བཞག་སྟེ་ར་མི་བཏུབ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལཱ་གཡོག་མ་ཐོབ་པའི་གི་ཚད་གཞི་བུ་ལོན་གྱི་ཚད་གཞི་འདི་ཚུ་འདི་ཀོ་བིཌ་དང་འབྲེལ་བ་སྦོམ་མིན་འདུག་པ་ལགས། ལཱ་གཡོག་གི་ཚད་གཞི་འདི་ཧེ་མ་ལས་ར་ཨ་ཙི་རེ་རེ་འབབ་འགྱོ་སྟེ་ར་ཡོད་ཞུ་ནི་ལགས། ཀོ་བིཌ་ཡོད་རུང་འདྲ་མེད་རུང་འདྲ་ལགས། ད་ཨ་ནི་འདི་ཚུ་ཏེ་ག་ར་ཁག་འདི་ཏེ་ཀོ་བིཌ་ལུ་བཀལ་བཞག་ར་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་རའི་ཁ་ཐུག་ལས་གཞུང་ལུ་ཏེ་ཐད་ཀར་དུ་དྲི་བ་འདི་ལགས། ད་ང་བཅས་ར་གི་དཔལ་འབྱོར་འདི་ལོག་བསྐྱར་བཟོ་འབད་ནི་གི་དོན་ལས་ལོག་སྒྲིང་སྒྲིང་བཟོ་ནི་གི་དོན་ལས་འཆར་གཞི་དང་ཏེ་ཐབས་ཇུས་འདི་ཚུ་ཏན་ཏན་ཅིག་ཏེ་ག་དེ་སྦེ་བཟོ་དོ་ག་ཟེར། ཏེ་དཔེ་འབད་བ་ཅིན་ད་རིས་ནཱ་ལུ་གཞུང་གི་ཁ་ཐུག་ལས་དངུལ་འབྲེལ་གྱི་བཅའ་ཡིག་བཞི་དེ་ཅིག་ནཱ་ང་བཅས་ཀྱིས་ཆ་འཇོག་གྲུབ་ཅི་ལགས། ཨ་ནི་དངུལ་འབྲེལ་གྱི་ཏེ་ང་བཅས་ཀྱི་བཅའ་ཡིག་འདི་ག་ར་མཇལ་བ་ཅིན་གསུམ་དེ་ཅིག་འདི་ཏེ་ཡོདཔ་ཆ་ལས་ག་ར་ཅོག་ར་གཅིག་ཨིན་པས་ལགས། ཡར་གྱི་ཁྲལ་གྱི་ཨང་རྟགས་ཡར་མར་སོང་ནི་ཅིག་ར་ཨིན་མས། ཏེ་སེམས་ཤུགས་ཀྱི་མཐུན་རྐྱེན་གྱི་འདི་ཨ་ཙི་ཅིག་ཁེབ་ས་ཆུང་ཀུ་ཅིག་འགྱོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གཞུང་གི་ཁ་ཐུག་ལས་ང་བཅས་ཀྱི་ད་ནཱ་ལུ་ཚོགས་ཁང་ནང་ལུ་འབད་དེ་འབད་རུང་ཏེ་གནམ་མེད་ས་མེད་ཐབས་ཤེས་དང་འཆར་གཞི་འདི་ཚུ་ཏེ་གནམ་མེད་ས་མེད་ང་བཅས་ཀྱིས་ལོག་འདྲོངས་ཚུགསཔ་སྦེ་ཏེ་ཕུལ་ནི་ཅིག་ཡང་མིན་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་གནམ་མེད་ས་མེད་ཚ་གྱང་གི་གནད་དོན་ཅིག་མས། ཏེ་གཞུང་གི་ཁ་ཐུག་ལས་ཏེ་ག་དེ་སྦེ་ར་འཆར་གཞི་སྒྲིག་དོ་ག་ད་ཨ་ནི་ཅིག་ཏན་ཏན་ཅིག་ནཱ་ལུ་ང་བཅས་ལུ་གསུང་ཚུགས་པ་ཅིན་ཡང་ཞུ་ཚུགས་པ་ཅིན་ཕན་རླབས་ཆེ་ནི་མས་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། དེ་གི་ལན་ལུ་ཏེ་དུས་ཚོད་འདི་བློན་ཆེན་ལུ་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ཅི་གདོང་མ་གི་ལན་འདི་གིས་ང་དུས་ཚོད་བདའ་མ་ཚུགས་ནི་ཟེར་ཞུ་ནི་སྦེ། ད་ད་ལྟོ་གི་འདི་ད་ལྡོག་ཕྱོགས་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ཞུ་གནང་དོ་བཟུམ་སྦེ་གནམ་མེད་ས་མེད་ཁག་ཆེ་བའི་གི་ལོ་རྒྱུས་འབད་ནི་འདི་གིས་དུས་ཚོད་ཀྱིས་མ་པ་ལས་བདའ་མི་ཚུགས་ནི་བཟུམ་གྱི་ཏེ་ང་ར་འདྲོག་བྱེལ་ཅིག་ཡོད་ཟེར་ཞུ་ནི་སྦེ། ད་ང་ར་ཞུ་བའི་སྐབས་ལུ་ཏེ་དུས་ཚོད་ལས་བརྒལ་ཏེ་མི་རྗེ་ཚོགས་དཔོན་གྱིས་དུས་ཚོད་ཚང་སོ་ཡི་ཟེར་དོ་ཞལ་བཅག་དོ་བཟུམ་གྱི་ཏེ་སྣང་བ་ཡང་ཤར་ནི་མས། དེ་སྦེ་མེན་ཟེར་ཞུ་ནི་སྦེ། ཏེ་སྤྱིར་བཏང་གི་འགྲེལ་བཤད་ནང་གསུངས་དོ་བཟུམ་སྦེ་འགྲེལ་བཤད་ནང་ཡོད་མི་ཚིག་བཞི་འདི་ཚུ་ག་ར་ཐུགས་བདེན་ཟེར་ཞུ་ནི་སྦེ་ལགས། ཚ་གྱང་གི་སྐོར་ལས་ཐུགས་བདེན་ཟེར་ཞུ་ནི་སྦེ། ཁག་ཁྱེར་ག་ར་ཀོ་བིཌ་19གི་ནད་ཡམས་ལུ་བཀལ་བཞག་སྟེ་མི་བཏུབ་ཟེར་མི་འདི་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། དེ་སྦེ་བཀལ་བཀལཝ་ར་མེད་ཟེར་ཞུ་ནི་སྦེ་ཨིན། ཀོ་བིཌ་19མེད་པར་འདུག་ཟེརཝ་འདི་མེན་མས། འདུག་ཟེར་ཞུ་ནི་སྦེ་ཨིན་ལགས། ཀོ་བིཌ་19འདི་གིས་རྒྱལ་ཡོངས་ནང་ལུ་རྒྱལ་སྤྱི་ནང་ལུ་འཛམ་གླིང་ནང་ལུ་བཀལ་ས་ག་དེ་སྦེ་བཀལ་ནུག་ག་གི་སྐོར་ལས་ཞུ་ཡི། དེ་ལུ་ཧིང་ཕིའུ་མེན། གནས་ཚུལ་སྙན་སེང་ཕབ་ཡི་ཟེར་ཞུ་ནི་སྦེ་ཨིན་ལགས། ཡོདཔ་ཅིག་མི་ག་དེམ་ཅིག་ཚེ་ལས་འདས་སི་ག། བཟའ་ཚང་ག་དེམ་ཅིག་ཡོདཔ་ཅིག་ཉིན་དུ་བརྡབ་འགྱེལ་ཏེ་གི་སྦེ་སྟབས་མ་བདེཝ་ཐོན་ཡོད་ག་ང་བཅས་ར་ག་ར་གིས་ཤེས་ལགས། དེ་ཚུ་གི་འགྲེལ་བཤད་ང་ཡང་ཞུ་དགོཔ་མིན་ནུག་ཞུ་ནི་སྦེ་ཨིན། ཀོ་བིཌ་19ཐུགས་ཁར་མ་བསྣམས་པ་ཅིན་འདི་དཔལ་འབྱོར་གྱི་གནས་སྟངས་ཐུགས་ཁར་བསྣམ་ནི་གི་གོ་སྐབས་ར་མེད་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཡར་སོ་ནུག་ཟེར་མི་འདི་འདི་ཀོ་བིཌ་ལུ་གཞི་བཞག་སྟེ་གི་སྦེ་མེན་པ་ཅིན་དེ་མ་ཉིན་མ་དེ་སྦེ་འགྱོ་དགོཔ་ར་མེད་ཟེར་ཞུ་ནི་སྦེ་ཨིན། ང་བཅས་ཀྱི་གཞུང་གནས་ཡུན་འགོ་བཙུགས་པའི་ནང་གི་དཔག་ཚད་འབད་བ་ཅིན་ད་རེས་ང་བཅས་ཀྱི་དཔལ་འབྱོར་གྱི་ཐོབ་ཚད་GDP growth rate འདི་8 དང་9 ག་ཙམ་ཅིག་སྡོད་འོང་ཟེར་ཞུ་ནི་སྦེ་ཨིན་ལགས། དཔག་ཚད་དཔག་དཔགཔ་བཟུམ་སྦེ་ར་ལཱ་འབད་དེ་འཆར་གཞི་བརྩམས་སྡོད་པའི་སྐབས་ལུ་ར་ཏེ་ཀོ་བིཌ་19འོང་ཐོན་ཞིནམ་ལས་ཏེ་ལཱ་འབད་མ་ཚུགས་ཟེར་ཞུ་ནི་སྦེ་ཨིན། ཏེ་ཀོ་བིཌ་19ལུ་ཁག་བཀལཝ་མེན། ཨིན་མི་འདི་ཨིན་མེན་མི་འདི་མེན་མས་ཟེར་ཞུ་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ད་ང་གིས་ཞུ་མི་འདི་ལ་ལུ་གི་སེམས་ཐུགས་ཁར་བབ་སྟེ་འོང་། ལ་ལུ་གིས་མི་བབ་པར་སྟེ་འོང་། ཏེ་དེ་ལུ་འགྲེལ་བཤད་གནམ་མེད་ས་མེད་མང་དགོཔ་མིན་ནུག་ཟེར་མནོཝ་མས་ལགས། ད་རུང་མི་གཞུང་མདོ་ཕྱོགས་འགོ་ཁྲིདཔ་གིས་ལྷག་གནང་མི་གི་འདི་ཚུ་རྩིས་འདི་ཚུ་ག་ར་བདེན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལུ་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཏེ་ང་བཅས་དང་ང་བཅས་ར་གི་གཞུང་གི་རྩིས་ཁྲ་གི་ལས་འཛིན་འདི་ཚུ་ལགས་NSB ཨིན་མས། ཁོང་དང་ང་བཅས་ཁ་སླབ་སྟེ་ར་ཡོད་ལགས། བཏུབ་མ་བཏུབ་འདི་ཚུ་ཡང་ག་དེ་སྦེ་ཡོད་ག་ང་བཅས་ཁ་སླབ་སྟེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་རྩིས་འདི་ག་ར་གཞི་ག་ཅི་ལུ་བཞག་སྟེ་སྨོ་ཟེར་བ་ཅིན་2021གི་རྩིས་ཁྲ་ཨིན་ཟེར་ཞུ་ནི་སྦེ་ཨིན། གྲུབ་འབྲས་ཀྱི་སྙན་ཞུ་ད་རེས་འོངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེས་ཀྱི་གནས་སྟངས་མེན་ཟེར་ཞུ་ནི་སྦེ་ཨིན། ན་ཧིང་གི་གནས་སྟངས་ཨིན་མས། འགྲོ་འགྲུལ་བཀག་དམ་འབད་སྡོད་པའི་སྐབས་ལུ་ང་བཅས་འོང་འབབ་ག་དེམ་ཅིག་མར་ཕབ་ཡར་སོ་ཡི་ག་ཨ་ནཱ་རྩིས་ཁྲ་ནང་ཧིང་སངས་ས་སྦེ་ཡོད་ཟེར་ཞུ་ནི་སྦེ་ཨིན། འགྲོ་འགྲུལ་བཀག་དམ་ཚར་རེ་འབདཝ་ད་ལུ་འོང་འབབ་ག་དེ་སྦེ་མར་ཕབ་འགྱོཝ་མས་ག་ཨ་ནཱ་ཧིང་སངས་ས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འགྲོ་འགྲུལ་བཀག་དམ་གྱི་གནས་ཡུན་གྱི་སྐབས་ལུ་ཨིན། ད་ད་ལྟོ་ང་བཅས་རྩིས་རྐྱབ་དོ་ལགས། རྩིས་འདི་ལོ་ལྟར་སྦེ་བཞག་སྟེ་མི་བཏུབ་པས། ལོ་རེ་ནང་ལུ་རབ་བྱུང་པ་ཅིན་ཚར་གསུམ་གསུམ་དེ་རེ་དེ་མེན་པ་ཅིན་ཚར་གཉིས་གཉིས་དེ་རེ་གི་སྙན་ཞུ་ཕབ་དགོ་པས་ཟེར་ང་བཅས་ཀྱིས་དེ་ལུ་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ང་གིས་འགྲེལ་བཤད་སྦེ་ཞུཝ་མེན། འགྲེལ་ཧིང་དུམ་མེན་ཟེར་ཞུ་ནི་སྦེ་ཨིན། ཨིན་མི་འདི་ཨིན་མས་ཟེར་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་གནས་སྟངས་འདི་དཔལ་འབྱོར་གྱི་གནས་སྟངས་ཨིན་མས། རྒྱལ་སྤྱི་ནང་ཚར་གཅིག་གཟིགས། འཛམ་གླིང་ནང་ཚར་གཅིག་གཟིགས་སྦེ་ང་བཅས་རྒྱལ་ཁབ་ནང་འབད་བ་ཅིན་རྩིས་ཁྲ་གི་ཐོག་ལས་ཨིན་རུང་གནམ་མེད་ས་མེད་བློ་ཁུག་སི་སི་མ་འགྱོ་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་ཅིག་མའི་ནཱས་10ནང་ལྷོད་སོ་ནུག་ཟེར་མས། མའི་ནཱས་20པ་ལཱས་འགྱོ་མི་གི་རྒྱལ་ཁབ་ལེ་ཤ་ཡོད་ཟེར་ཞུ་ནི་སྦེ་ཨིན། དེ་ལས་ང་བཅས་ཀྱི་ད་བུ་ལོན་གྱི་བརྒྱ་ཆ་རྩིཝ་ཨིན་མས་ལགས། ཨིང་སྐད་ནང་འབད་བ་ཅིན་པར་སེན་ཊེཇ་རྩིཝ་ཨིན་མས་ཟེར་ཞུ་ནི་སྦེ་ཨིན། པར་སེན་ཊེཇ་འདི་ཡར་ལེགས་ཀྱི་ར་འཛེགས་འོང་ཟེར་ཞུ་ནི་སྦེ་ཨིན། དེ་བུ་ལོན་ཐེབས་ལེན་ཏེ་གི་སྦེ་པར་སེན་ཊེཇ་ཡར་འཛེགསཔ་མེན་པ་ཅིན་ཌི་ནོ་མི་ནེ་ཊར་ཆུང་ཀུ་འགྱོཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། མ་པ་རྩིས་ཀྱི་མཁས་མཆོག་ག་ར་ཡོད་ནི་དེ་ག་ར་ཤེས་འོང་། ཌི་ནོ་མི་ནེ་ཊར་འདི་ཆུང་ཀུ་འགྱོ་བའི་སྒང་ལས་དཔག་ཚད་ཀྱི་ཚད་གཞི་འདི་པར་སེན་ཊེཇ་འདི་ཡར་འཛེགས་འགྱོ་སྟེ་འོང་ཟེར་ཞུ་ནི་སྦེ་ཨིན། ད་ད་ལྟོ་ནཱ་ལུ་དེ་སྦེ་ར་གསུང་གནང་སྟེ་ཨིན་མས་ལགས། ད་དཔལ་འབྱོར་གྱི་གནས་སྟངས་ལུ་གནམ་མེད་ས་མེད་ཐུགས་ཚ་གྱང་ཡོད་ཟེར། དོ་རུང་ལོག་སྟེ་ང་བཅས་ཀྱིས་ADBནང་ལས་ལོན་ལེན་ནི་གི་སྦེ་ལོ་རྒྱུས་གསུངས་དེས་ལགས། ད་དེ་གཉིས་ལུ་རང་ཧོངས་ལེགས་ཤོམ་སྦེ་ཕྱེ་དགོཔ་ཅིག་ཡོད་ཟེར་ཞུ་ནི་སྦེ་ཨིན། དཔལ་འབྱོར་གྱི་གནས་སྟངས་ལུ་ཐུགས་ཚ་གྱང་ཡོད་ནི་དེ་གིས་ར་ཁག་ག་ཆེ་ས་ལུ་མ་རྩ་གཞི་བཙུགས་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཁག་ག་ཅི་ནང་ཆེ་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་ཤེས་ཚད་འདི་ཚད་གཞི་འདི་མང་ཤོས་ཅིག་ལགས་བརྒྱ་ཆ་ལས་37དེ་ཅིག་གཞུང་གིས་འགྲོ་སོང་བཏང་བཏངམ་གིས་སྦེ་རྒྱབ་སྐྱོར་འབད་དེ་ཡོད་ལགས། ཨ་ནི་རྒྱལ་ཁབ་གནམ་མ་ནམ་མི་གི་དཔེ་ཅིག་ཨིན་མས་ཟེར་ཞུ་ནི་སྦེ་ཨིན། པབ་ལིག་ཨེགསི་པེན་ཌི་ཅར་གུ་ཌི་པེནཌ་འབད་དེ་ཡོད་ལགས། རྒྱལ་ཁབ་གནམ་ནང་ནམ་ཚུ་གི་སྒེར་གྱི་ཀོན་ཊི་བིའུ་ཤཱན་འདུག་ཟེར་ཞུ་ནི་སྦེ་ཨིན། ང་བཅས་ནཱ་ལུ་ད་ལྟོ་དེ་སྦེ་གནམ་མེད་ས་མེད་གནམ་ནང་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། པབ་ལིག་ཨེགསི་པེན་ཌི་ཅར་ནང་ལས་མང་ཤོས་མང་ཤོས་ཅིག་བཟོ་སྐྲུན་ནང་ཡོད་ལགས། ཀོན་སི་ཊ੍ރག་ཤཱན་ནང་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་བཟོ་སྐྲུན་ནང་ལུ་ག་དེ་སྦེ་འབད་བ་ཅིན་དྲག་པས་ག་ཟེར། གནས་སྐབས་ཅིག་ག་དེ་སྦེ་སྟོན་པ་ཅིན་དྲག་པས་ག། མ་རྩ་གཞི་བཙུགས་འབད་ནི་གི་གོ་སྐབས་ཅིག་ལེན་མི་ཤོག་ག། མི་སྡེ་ནང་ལུ་མི་ཚེ་ལུ་ཕན་ཐོགས་ཚུགསཔ་ཅིག་ག་ཅི་འདུག་ག་ཟེརཝ་ད་ལུ་ད་ལྟོ་ང་བཅས་ར་གི་ལོ་རྒྱུས་ལོག་ཅི་ལོག་ཅི་ཐོན་ནི་ལགས། ཁྱིམ་རེནཊ་བདའ་མ་ཚུགས་མི་གི་དཀའ་ངལ་ཐོན་ཏེ། ཁང་གླ་གནམ་མེད་ས་མེད་ཡར་ཚད་ལས་མཐོ་མཐོ་གི་དཀའ་ངལ་ཐོན་ཏེ་ལགས། ཨ་ནི་གུ་ཡང་གསུང་གྲོས་ཚར་གཅིག་གནང་ནི་གི་འོས་འབབ་ཅིག་ཞུ་དགོ་པས་ཟེར་ར་མནོ་སྡོད་ཡི་ཟེར་ཞུ་ནི་སྦེ་ཨིན་རུང་ཨ་ནི་ང་བཅས་ཀྱིས་སེམས་ཁར་བཞག་ཞིནམ་ལས་ད་རེས་ADBལས་ཏེ་ལོན་ཟེརཝ་ད་ལུ་བུ་ལོན་གནམ་མེད་ས་མེད་སྦོམ་ཟེརཝ་ད་ལུ་སྐྱེད་སྦོམ་གྱི་བུ་ལོན་མེན་ལགས། སྐྱེད་མེདཔ་ཟེར་སླབ་རུང་བཏུབ་ཟེར་ཞུ་ནི་སྦེ། Highly concessional loan ཨིན་མས་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་1ཡང་སྤྲོད་མི་དགོ་ལགས། བརྒྱ་ཆ་པོའིནཊ་7ཨིན་མས་ཟེར་ཞུ་ནི་སྦེ་ཨིན་ལགས། 0.75ཨིན་མས་ལགས། ད་ཨ་ནི་བཟུམ་གྱི་ལེན་ཞིནམ་ལས་ང་བཅས་ཀྱི་ས་གོ་མི་རློབས་མང་ས་ལུ་ཁང་གླ་ཉུང་སུ་སྦེ་སྡོད་ཚུགས་པའི་གི་གོ་སྐབས་ཅིག་ཕུལ་གེ་ཟེར་ཁྱིམ་ཡུ་ནིཊ་1000དེ་ཅིག་རྐྱབ་ནི་གི་འཆར་གཞི་ཅིག་བརྩམས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ང་གིས་འབད་བ་ཅིན་དཔལ་འབྱོར་གྱི་ལྷན་ཐབས་ཨིན་ཟེར་ཞུ་ནི་སྦེ་ཨིན། ད་རེས་ང་བཅས་དཔལ་འབྱོར་གྱི་ལྷན་ཐབས་འདི་ང་བཅས་ནཱ་ལས་ཆ་འཇོག་གནང་ཡི། ཏེ་ག་ར་གིས་བརྒྱ་ཆ་ལས་བརྒྱ་ཆ་རྒྱབ་སྐྱོར་གནང་མི་འདི་ལུ་ད་ཏེ་ཚོགས་སྡེ་གི་ཧོངས་ལས་རྒྱབ་སྐྱོར་གནང་ནུག། ཏེ་ང་བཅས་ཧོངས་ལས་བཀའ་དྲིན་དགའ་ཚོར་དང་རྗེས་སུ་ཡི་རང་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། དེ་གི་ཁེ་ཕན་ཅིག་གནམ་མེད་ས་མེད་མིན་ནུག། དེ་ར་འདི་ཧ་ལམ་ཅིག་ཨིན་མི་གི་ལོ་རྒྱུས་གསུང་གནང་ད་ནི་གནང་དེས་ཟེར་ཞུ་ནི་སྦེ་ཨིན་ལགས། ད་དེ་མ་གི་འགྲེལ་བཤད་དང་ཁྱད་ཆོས་ འདི་ཚུ་ལེགས་ཤོམ་སྦེ་ཏེ་མ་གསནམ་འོང་ནི་མས་མ་མཁྱེནམ་འོང་ནི་མས་ཟེར་དོགས་པ་ཟ་ཡི་ཟེར་ཞུ་ནི་སྦེ་དེ་ར་འདི་ཁྱད་མིན་ནུག། ད་ལག་ལེན་འཐབ་ནི་གི་གནང་བ་འདི་ང་བཅས་ལུ་གནང་ཡི། ལག་ལེན་འཐབ་སྦེ་ང་བཅས་ཀྱིས་སྟོན་གེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ལེགས་ཤོམ་སྦེ་གཟིགས་པ་ཅིན་དཔེ་འབད་བ་ཅིན་རྡོག་མ་འདི་གཅིག་ལས་བགོ་བ་ཅིན་རྒོད་རོ་བཟུམ་སྦེ་ཡར་སོ་ཡི་ལགས། གཅིག་ལས་བགོ་བ་ཅིན་ཙི་ཙི་མང་དར་རྒྱས་ཁུག་ལངམ་ཨིན་ལགས། ཨ་ནི་ཚུ་ག་ར་ང་བཅས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་རག་ལས་དགོ་ཟེར་ཞུ་ནི་སྦེ་ཨིན་ལགས། རྡོག་མ་ཤིང་ཁར་འཛེགས་སྦེ་རྡོག་མ་རྐང་བཅག་བཏོག་ནི་གི་ཁྱད་ཆོས་ཅིག་ར་ང་བཅས་ནང་མེད་པ་ཅིན་ད་དཔལ་འབྱོར་རྒྱལ་སྤྱི་ནང་ལུ་དཔལ་འབྱོར་གྱི་ལོ་རྒྱུས་སླབ་སྟེ་ཁུངས་མིན་ནུག་ཟེར་ཞུ་ནི་སྦེ། ད་དཔལ་འབྱོར་གྱི་ལོ་རྒྱུས་སླབ་ད་ལུ་མི་སེར་གྱིས་དགའཝ་ཡང་འབད་དགོ་པས་མ་དགའཝ་ཡང་འབད་དགོ་པས་ལགས། རྒྱལ་ཁབ་ལུ་ཤ་ཚ་བ་ཅིན་མི་སེར་གྱིས་མ་དགའཝ་རེ་རེ་གཉིས་གཉིས་རེ་འབད་མི་དགོ་ག་ཟེར། དེ་མེན་ལྟ་བུ་ན་བུ་ར་མི་སེར་གྱི་ཁ་ཉན་ཏེ་ར་སྡོད་པ་ཅིན་རྒྱལ་ཁབ་འདི་མགུ་མཇུག་འདྲོངས་ཚུགས་ག་ཟེར་དོགས་པ་གནམ་མེད་ས་མེད་ཟ་དོ་ཟེར་ཞུ་ནི་སྦེ། བཟོ་སྐྲུན་ནང་ཨིན་མས་ཟེར་ང་བཅས་ཀོ་བིཌ་ཀྱི་སྒྲིག་གཞི་དང་བསྟུན་པའི་སྒང་ལས་ང་བཅས་རྒྱལ་ཁབ་ཕྱི་ཁ་ལས་ནང་འདྲེན་འབད་མི་ཆོགཔ་ལགས་ཧེ་མ། སྐབས་ཅིག་ཁར་ནད་ཡམས་འདི་ཨ་ཙི་ཙི་ཞི་སྟེ་ཡར་སོ་འབད་ནི་ནང་འདྲེན་འབད་བཅུག་དོ་ཟེར་ཞུ་ནི་སྦེ། དེ་འབདཝ་ད་ལུ་བདུན་ཕྲག་གཉིས་ཀྱི་སྒྲིག་གཞི་ལས་ཨིན་ཟེར་བ་ཅིན་ཡང་ཆ་ཤས་ཀྱི་ཅིག་མེད་ཟེར་ཞུ་ནི་སྦེ། དེ་གིས་ང་བཅས་དཔལ་འབྱོར་ལུ་གནམ་མེད་ས་མེད་ཐོ་ཕོགཔ་འདི་ཡོད་ལགས། འཛམ་གླིང་ནང་ལུ་ཨིན་རུང་མེན་རུང་ mandatory 2 weeks state sponsored quarantine འདི་འབྲུག་རྒྱལ་ཁབ་ཅིག་ར་ཨིན་ལགས། དེ་གིས་དཔལ་འབྱོར་ལུ་གནམ་མེད་ས་མེད་ཐོ་ཕོགཔ་འདི། དེ་འབདཝ་ད་ལུ་བྱ་བྱི་ཧོང་ལས་དཔལ་འབྱོར་ལུ་ཐོ་ཕོགཔ་ད་ལུ་བྱ་བྱི་ཧོང་ལས་མི་སེར་ལུ་ཁེབ་སང་ག་ཅི་ཐོབ་འདི་ཟེར་བ་ཅིན་ང་བཅས་ར་ཨ་རྟག་ཟ་མི་འདི་ཟ་ཨ་རྟག་འབད་མི་འདི་འབད་ཧ་ཧ་ཧུ་ཧུ་ཟེར་སྡོད་ནི་གི་གོ་སྐབས་འདི་མེན་ན་ཟེར། དཔལ་འབྱོར་གྱི་ཚད་གཞི་མར་འགྱོ་མི་གི་ཏི་རུ་འདི་གིས་ང་བཅས་མི་སེར་གྱི་སེམས་ཤུགས་ཀོན་ཕི་ཌེནསི་ཞི་བདེ་ལུ་ཕན་བདེ་མེན་ན་ཟེར་གྱི་བསམ་འཆར་ཨིན་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་མཇུག་ར་ནད་གཞི་གི་ཚེ་ནད་ཡམས་ཀྱི་ཚ་གྱང་གནམ་མེད་ས་མེད་ཡོད་ཟེར་ག་ར་གིས་ཤེས་པས། དེ་གི་ལོ་རྒྱུས་ཞུ་མི་དགོ་པས་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ནད་ཡམས་འདི་ལས་འདི་བཀག་ར་བཀག་དགོ་ཟེར། མི་ཕུད་རྡོག་ཅིག་ར་འདི་ལུ་སྟབས་མ་བདེཝ་ཐོན་བཅུག་ནི་མི་འོང་ཟེར་གྱི་བཀའ་སློབ་ད་ལྟོ་ཡང་དེ་སྦེ་ར་གནང་སྟེ་ཡོད། དེ་འབདཝ་ད་དེ་དང་གཅིག་ཁར་གཅིག་ཁར་ར་ད་དཔལ་འབྱོར་གྱི་འདི་ག་དེ་སྦེ་འབད་ནི་ཟེར་ལོག་ཅི་ལོག་ཅི་བཀའ་ཕེབས་ཏེ་ཡོད་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་ནང་མཁས་མཆོག་གི་གཙུག་སྡེ་གསུམ་སྡེ་བཞི་སྡེ་ཅིག་བཙུགས་ཏེ་གི་སྦེ་རྒྱལ་ཁབ་ནང་འཁོད་ནང་ཡོད་མི་གི་ལྕོགས་གྲུབ་ནང་འཁོད་ནང་བཏོན། ནང་འཁོད་ནང་མེད་མི་འདི་ཚུ་གིས་རྒྱལ་ཁབ་ཕྱི་ཁ་གི་མཁས་མཆོག་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་ར་གིས་མཇུག་ཅིག་ཞུ་བ་ཅིན་རྒྱལ་སྤྱི་ནང་ཨིན་རུང་འདྲ་རྒྱལ་ཁབ་ནང་ཨིན་རུང་འདྲ་པྲི་ཀོ་བིཌ་ཟེར་ནད་ཡམས་འདི་མོ་མི་གི་སྐབས་ལུ་གི་སྒྲིག་གཞི་དང་ཚད་གཞི་གུ་ནམ་ལྷོད་ཚུགས་ག་ཟེར་གྱི་ཏེ་བསམ་འཆར་བཀོད་གནང་མས་ཟེར་ཞུ་ནི་སྦེ། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་དེ་སྦེ་མེན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་ཁབ་འདི་པྲི་ཀོ་བིཌ་རྒྱལ་ཁབ་ཀོ་བིཌ་ནད་ཡམས་འདི་མོ་མི་གི་སྐབས་ཀྱི་ཤེས་ཚད་ཅིག་གུ་རྐྱངམ་ཅིག་འབད་བ་ཅིན་ཁོ་ཐུགས་མི་དགྱེས་ཟེར་གསུངས་དེས་ལགས། ད་དེ་བ་དྲག་སྦེ་འབད་དགོ་ཟེར། པོསཊ་ཀོ་བིཌ་འདི་རྒྱལ་ཁབ་འདི་མ་འདྲཝ་ཅིག་འགྱོ་དགོ་ཟེར། པྲི་ཀོ་བིཌ་ནང་ལུ་ང་བཅས་མི་གིས་རྡོག་མ་ཤིང་ཁར་འཛེགས་ཏེ་ར་རྡོག་མ་བཏོག་ཚུགས་པའི་ཁྱད་ཆོས་ཅིག་ར་མ་ཚང་མས་ལགས། ད་གནས་སྟངས་སྐྱོ་སུ་ཅིག་ཡར་སོ་ནུག་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་ནང་ལུ་གནས་སྟངས་ག་ཅི་བཟུམ་ཅིག་ལུ་ཡར་སོ་ནུག་ཟེར་བ་ཅིན་བཟོ་སྐྲུན་འབད་མི་གི་ཁྱད་ཆོས་མི་ལང་མས། ཨ་ནི་འབད་ནི་འདི་གིས་ལཱ་འབད་མི་ཚུགས་པས་ཟེར་གསུངམ་མས་ལགས། བཟོ་སྐྲུན་འབད་མི་ཁྱད་ཆོས་འདི་ག་ཨིན་མོ་ཟེརཝ་ད་ལུ་རྒྱ་གཞུང་ལས་ནང་འདྲེན་འབད་མི་གི་ལཱ་འབད་མི་འདི་ཚུ་ཨིན་མས་ལགས། ང་བཅས་ལུ་ད་ཡོངས་གྲགས་ལུ་ཀུ་ལི་ཟེར་ད་སྲིད་པ་ལགས། ད་ཨ་ནི་ཚུ་ཨིན་མས་ལགས། ཁོང་མེདཔ་ད་ང་བཅས་རྒྱལ་ཁབ་ནང་ལུ་ཡོདཔ་ཅིག་ཧ་ལམ་ཅིག་ཏེ་སྐེ་རགས་བསྡམས་སྡོད་ནི་མ་གཏོགས་ལཱ་འབད་མ་ཚུགས་པའི་གནས་སྟངས་ལུ་ཡར་སོ་ནུག་ཟེར་ཞུ་ནི་སྦེ། ལགས། ཀོ་བིཌ་འདི་གིས་ལགས་ལགས། ཀོ་བིཌ་འདི་གིས་རྒྱལ་ཁབ་ལུ་ཀོ་བིཌ་འདི་མེད་པར་རྒྱབ་ཐེག་གི་ཤུལ་ལུ་གསོལ་རས་སྦོམ་ཤོས་སྦོམ་ཤོས་འདི་ང་བཅས་འབྲུག་མི་ག་ར་གཉིད་ཚོར་ནི་གི་གོ་སྐབས་ཅིག་གནང་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས།